ལོ་གའིས། སྐུ་གཟུགས་བཟང་པོ་ག་ར་ལུ། སོ་ད་རིས་ཀྱི་རེ་སི་པི་འདི་འབད་བ་ཅིན་པེན་ཀེག་ཡང་ཅིན་ཁྱོད་ཀྱིས་ཁུ་ལེ་ཟེར་སླབ་རུང་ཡང་བཏུབ། ཏེ་ཨ་ནི་བཟོ་ནི་གི་དོན་ལས་དང་པ་ར་བག་ཝིཊ་ཕ་ལ་ཝར་འདི་དགོ། འདི་དང་གཅིག་ཁར་སྒོང་རྡོག་གཉིས་ཏེ་མའི་དா། ཨ་ནི་གསུམ་ཨིན་གི་རི་ཌི་ཡེནཊསི་འདི་ག་ར་གཅིག་ཁར་སྦེ་བླུག་དགོ་ལགས། ཏེ་བག་ཝིཊ་ག་དེམ་ཅིག་བླུགས་ཡི་ག་ཨ་ནི་གི་ཧཱཕ་འདི་མའི་དா ཨེཌ་འབད་དོ་ང་གིས། དེ་དང་གཅིག་ཁར་ང་གིས་ཨ་ནཱ་སྒོང་རྡོག་གཉིས་བླུགས་ཡི། ཏེ་སྒོང་རྡོག་མ་བཟའ་མི་འབད་བ་ཅིན་ཏེ་མ་བླུགས་རུང་ཡང་བཏུབ་ལགས། དེ་ལས་ང་གིས་འདི་མིལཀ་ཡུསི་འབད་དོ་པ། ཏེ་ཨ་ལུ་འདི་ཚུ་གི་དོན་ལས་བཟོ་བྱིན་ནི་ཨིན་པ་ཅིན་ཏེ་ཁྱོད་ཀྱིས་ཤུ་གར་ཨ་ཙི་ཙི་བླུགས་རུང་ཡང་བཏུབ། ཏེ་མ་བླུགས་རུང་ཡང་བཏུབ། If you want to go with healthy breakfast ཏེ་མ་བླུགས་རུང་ཡང་བཏུབ་ལགས། ཏེ་པི་ཙ་སྦེ་དཀྲོག་དགོ་མས་ལགས། ཨ་ནེམ་དཀྲོག་སྦེ་ཀོན་སིས་ཊེན་སི་འབད་བ་ཅིན་ཨ་ནེམ་ཅིག་དགོ་ལགས། དེ་ལས་པེན་ཚ་ཏོམ་བཟོ་སྦེ་མེ་འདི་འབད་བ་ཅིན་ཆུང་ཀུ་སྦེ་བཞག་དགོ་མས། དེ་ལས་ཨ་ནི་ཡ་ཐོག་ཁ་ལས་བླུགས་སྦེ་2 མི་ནིཊསི་དེ་ཅིག་འགོར་བ་ཨ་ནི་བཟོཝ་ད་ལུ་ཨ་ནི་ཡ་ཐོག་ཁ་གི་སྐམ་སྦེ་འགྱོ་ནི་འབདཝ་ད་ལུ་འབདན་ཏེ་ཁྱོད་ཀྱིས་གི་བཏང་ནི་ལགས། གི་སྦེ་ད་རུང་2 མི་ནིཊསི་དེ་ཅིག་གི་ནི་ལགས། མེ་འདི་འབད་བ་ཅིན་ཆུང་ཀུ་ནང་བཞག་དགོ་མས་ལགས། དེ་ལས་རེ་ཌི་འགྱོ་བའི་དེ་སྒང་ཅིག་ཨ་ནི་པེན་ཀེག་ཡང་ཅིན་ཁྱོད་ཀྱིས་ཁུ་ལེ་ཟེར་སླབ་རུང་ཡང་བཏུབ། མ་པ་ཁུ་ལེ་འདི་མེན། ཨ་ནི་བུམ་ཐང་པའི་ཁུ་ལེ་བཟོ་ཐངས་འདི་ཨ་ནི་སྦེ་མེན་མས། ཇསཊ་ང་ར་གི་སི་ཊའིལ་སྦེ་བཟོ་བཟོཝ་ཨིན། ཨ་ནི་འདི་ད་མེན་ཨ་ནི་ཊེ་ཌི་ཤ་ནཱལ་ཝེ་འདི་འབད་བ་ཅིན་སོ་སོ་སྦེ་ར་ཡོད། And if you want traditional way ནང་ལུ་བཟོ་སྦེ་དགོ་ནི་ཟེར་སླབ་པ་ཅིན་པི་ལིསི་ཀོ་མེནཊ་འབད་ནི་མ་བརྗེད་མས། དེ་དང་གཅིག་ཁར་ང་གིས་ཨ་ནི་པིསི་གི་ཚལམ་འདི་ནེགསིཊ་བི་ཌི་ཡོ་ནང་ཐོན་འོང་། Bye, see you in next video. Please do try this recipe.